ལགས་བཀའ་དྲིན་ཆེ་ལགས་མི་རྗེ། ད་ད་རེས་ངེ་གི་དྲི་བ་འདི་ཤེལ་ཕུག་འདི་ཚུ་ལུ་ཉིན་ལྟར་ཚོགས་འཐུས་ཌི་ཨེསི་ཨེ་གི་བྱ་སྟབས་མ་བདེ་བའི་སྐོར་ལས་ཏེ་དངུལ་རྩིས་བློན་པོ་ལུ་ཞུ་ནི་ཨིན་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ཡང་ང་བཅས་ནད་ཡམས་ཀོ་བིཌ་འདི་ཐོན་པའི་ཤུལ་ལས་ཏེ་ཌི་ཨེསི་ཨེ་འདི་མེདཔ་སྦེ་ཏེ་བཟོ་སྟེ་འདུག་ལགས། ཨིན་དེ་སྦེ་ཟེར་ཅི་རུང་གཞུང་གི་ཁ་ཐུག་ལས་ད་ཡངས་ཆག་གནང་ཞིནམ་ལས་ཏེ་ཆད་རིམ་གྱི་གནས་ཚུལ་འདི་ཚུ་ལུ་འདི་ད་ཐོབ་སྦེ་ཡར་སོ་ནུག་ལགས། ད་མ་ཐོབ་མི་འདི་ད་གནས་རིམ་ཆུང་བ་འདི་ཚུ་དང་རོགས་དེད་གཡོགཔ་འདི་ཚུ་ལུ་བྱ་སྟབས་མ་བདེཝ་ལེ་ཤ་འདུག་ཞུ་ནི་ལགས། ད་ང་བཅས་ར་ཆད་རིམ་གྱི་གནས་ཚུལ་འདི་ཚུ་ལུ་བྱ་སྟབས་བདེ་ཏོག་ཏོ་ག་ཅི་འདུག་ཟེར་བ་ཅིན་ཏེ་གཞུང་འཁོར་ཏེ་པུལ་ཝེ་ཀར་ཡོད་ནི་འདི་གིས་ཏེ་ཁོང་ཅིག་འདི་འདི་གིས་བྱ་སྟབས་བདེ་བས་ལགས། ད་ཞི་གཡོགཔ་མང་ཤོས་ཅིག་པུལ་ཝེ་ཀར་ཐོབ་ལམ་མེད། ཏེ་ག་རི་འདི་རང་གི་ག་རི་ཡོད་ན་རང་གིས་བདའ་མེན་གཞན་ཁ་ལས་འཚོལ་སྦེ་འགྱོ་དགོཔ་ད་ལུ་རང་གི་ག་རི་ཡོད་མར་ཁུ་བླུག་དགོ་པས་ལགས། དེ་དང་གཅིག་ཁར་རང་ད་བཟའ་ནི་འཐུང་ནི་ཡང་ད་རང་གིས་བཏང་འབདཝ་ད་ལུ་ད་ཁོང་ལུ་ཏེ་ཉིན་ལྟར་གྱི་འཐུས་འདི་ཐོབ་ནི་མེདཔ་ད་ལུ་འདི་བྱ་སྟབས་མ་བདེཝ་ལེ་ཤ་འདུག་ཞུ་ནི་ལགས། ཐ་ན་ད་ཕུན་ཚོགས་གླིང་ལས་ང་བཅས་ནཱ་ཐིམ་ཕུག་འོང་སྟེ་ཉིནམ་གཅིག་མར་ལོག་ཁྱེར་བ་ཅིན་འདི་ལུ་ཉིན་ལྟར་གྱི་འཐུས་ཐོབ་ལམ་མེད་ཟེར་ཨིན་པས་ལགས། དེ་བཟུམ་སྦེ་ཐ་ན་ང་བཅས་མོང་སྒར་ལྷུན་རྩེ་ལས་མོང་སྒར་འོང་འབད་བ་ཅིན་ཐོབ་ལམ་མིན་འདུག། དེ་ལས་ཝམ་རོང་ལས་བཀྲ་ཤིས་སྒང་འོང་སྟེ་འབད་རུང་ར་ཐོབ་ལམ་མིན་འདུག། ཏེ་ནཱ་ལས་ཕར་ཐིམ་ཕུག་ལས་སྤ་རོ་ཨ་ནི་བཟུམ་འབདཝ་ད་ལུ་ད་ཐོབ་དགོ་པ་ཅིན་ཨིན་ཅི་མིན་ཅི་གི་ཕྱི་རུ་ཞག་འདི་སྡོད་དགོ་པས་ལགས། ཞག་མེད་པ་ཅིན་འདི་ཐོབ་ལམ་མིན་འདུག་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་རུང་ཉིནམ་གཅིག་གི་འགྲུལ་འཐུས་འདི་གནང་པ་ཅིན་ཞག་སྡོད་དགོཔ་མིན་འདུག་པས་ལགས། ད་ག་དེམ་ཅིག་སྦེ་ཞག་སྡོད་པ་ཅིན་ཉིནམ་གཉིས་ཀྱི་འདི་འགྲུལ་འཐུས་འདི་བྱིན་དགོ་པས་ལགས། ཨ་ནི་འབདཝ་ད་ལུ་བྱ་སྟབས་མ་བདེཝ་འདི་ལེ་ཤ་འདུག། འདི་ནང་དོ་གཉིས་ལས་ཡང་ད་ཨ་ནི་ཨེམ་བུ་ལེནསི་གི་ཌའི་བར་འདི་ཚུ་ལུ་ཏེ་བྱ་སྟབས་མ་བདེཝ་ལེ་ཤ་ཡོད་པའི་ལོ་རྒྱུས་ཨིན་པས་ལགས། ད་ཁོང་འདི་ཚུ་གནམ་ནུབ་མོ་ཟེར་སྡོད་ནི་མེད། ཉི་མ་ཟེར་མེད། ནམ་འབད་རུང་ར་བྱ་སྟབས་མ་བདེ་བའི་གི་ང་བཅས་ཨེ་མར་ཇེན་སི་ཐོནམ་ད་ལུ་ནདཔ་འདི་ཚུ་འབག་སྟེ་གི་སྦེ་ཐ་ན་ང་བཅས་ལྷུན་རྩེ་ལས་སྦེ་མོང་སྒར་སྐྱེལ་དགོ་པས་ལགས། ཏེ་ཨ་ནཱ་ལུ་ཌའི་བར་འདི་ཚུ་ལུ་ཉིན་ལྟར་གྱི་འཐུས་མེདཔ་མ་ཚད་ཏེ་ཁོང་ལུ་ཐོབ་ལམ་ཡང་ག་ནི་ཡང་མིན་འདུག་ཟེར་ལགས། འཕྲལ་འཕྲལ་སྐབས་ཕོ་ལྟོཝ་སྦེ་ཡང་ལགས། ད་ཨ་ནི་སྦེ་འགྱོ་དགོ་པའི་དུས་ཤར་མས་ཟེར། ཨ་ནི་འབདཝ་ད་ལུ་ད་གཞུང་གི་ཁ་ཐུག་ལས་ད་ཨ་ནི་བཟུམ་སྦེ་ནང་ན་ལུ་ཏེ་ཐོབ་ལམ་མེདཔ་འདི་དེ་སྦེ་ར་བཞག་ནི་ཨིན་ན། ཡང་ཅིན་འབད་རུང་སེམས་ཤུགས་བསྐྱེད་ལཱ་ལེགས་ཤོམ་འབད་ནི་གི་དོན་དག་ལས་གཞུང་ལུ་ཕྱག་ཕྱིད་མ་བཏུབ་བཏུབ་སྦེ་ཞུ་ནིའི་དོན་དག་ལས་ཏེ་གཞུང་གི་ཁ་ཐུག་ལས་སྔར་ག་ཨིནམ་སྦེ་ཐོབ་ལམ་བཟོ་ནི་ཡོད་ག་ཟེར་ལགས། ཏེ་མ་གཞི་ཁྲིམས་ནང་འབད་བ་ཅིན་ང་བཅས་ཀི་ལོ་མི་ཊར་10གྱི་ནང་འཁོད་ནང་འགྲོ་འགྲུལ་འབད་བ་ཅིན་ཐོབ་སྦེ་འདུག་པ་ལགས། ད་དེ་སྦེ་མིན་འདུག་ཟེར། དེ་སྐོར་ལས་ཏེ་དངུལ་རྩིས་བློན་པོ་གིས་ཚོགས་མ་ལུ་ཞུ་གནང་ཞུ་ནི་ལགས།